ལགས། ཨ་ནི་ཤུལ་ལས་བར་མཚམས་གཤོང་དཔོན་འཐུས་མི་ལུ་ཕུལ་གེ། ལགས། མི་རྗེ་ཚོགས་པའི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་བློན་པོ་གི་ནང་ལུ་དོགས་སེལ་ཞུཝ་ད་ལུ་ད་དང་ཕུ་གི་ཁྱིམ་འདི་ཐོག་ག་དེམ་ཅིག་རྐྱབ་རུང་ཏེ་སྲབ་ཁྲ་འདི་མི་དགོ་ཟེར། ཏེ་ད་རེས་སྐབས་ཅིག་དེང་སང་གི་རྩི་ས་དང་ལྕགས་ཀྱི་རྐྱབ་པ་ཅིན་སྲབ་ཁྲ་འདི་དགོ་ཟེར། ཏེ་གཙོ་བོ་འདི་དམིགས་ཡུལ་འདི་ཏེ་ཚེ་སྲོག་ལུ་བཞག་པ་ཅིན་དང་ཕུ་གི་ཁྱིམ་ནང་ལུ་བཞུགས་མི་ཚུ་འདི་ས་ཡོམ་རྐྱབ་སྟེ་འབད་རུང་མི་ཤི་ཟེར། ཏེ་ད་ལྟོ་རྩི་ས་དང་ལྕགས་ཀྱི་རྐྱབ་མི་ཁྱིམ་ནང་ལུ་འདི་ས་ཡོམ་ཨ་ཙི་ཙི་རྐྱབ་རུང་ཤི་ནི་མས་ཟེར། ཏེ་གཅིག་འདི་ཨ་ནི་སྦེ་ང་གིས་འདི་གོ་ཡི་ཟེར་ཞུ་ནི། ད་ང་ར་ཁ་ཐུག་ལས་འབད་བ་ཅིན་ཏེ་གཞུང་གི་ཁ་ཐུག་ལས་འབད་རུང་ཨ་ནི་གི་ཏེ་དཔྱད་ཡིག་འབད་རུང་བཅའ་ཡིག་འབད་རུང་མཐུན་འགྲིག་ཅིག་འབད་དགོཔ་ཅིག་འདུག་ཟེར་ཞུ་ནི། ད་སྔར་སྲོལ་གྱི་ལམ་ལུགས་ཚུ་བདག་འཛིན་འབད་ནི། དེ་ལས་མི་གི་ཚེ་སྲོག་འདི་ཚེ་སྲོག་ལུ་ཡང་ཉེན་ཁ་མེདཔ་སྦེ་བདག་འཛིན་འབད་ནི་ཟེར་སླབ་པ་ཅིན་ཏེ་དང་ཕུ་གི་ཁྱིམ་ཏེ་ཐོག་གསུམ་འབད་རུང་བཞི་འབད་རུང་ཏེ་ཡར་ལས་རྐྱབ་པ་ཡན་ཆད་མན་ཆད་རྐྱབ་པ་ཅིན་ཡན་ཆད་རྐྱབ་པ་ཅིན་ཏེ་སྲབ་ཁྲ་འདི་དགོ་པས། ཏེ་ཚེ་སྲོག་ལུ་ཉེན་ཁ་ཡོད་པ་ཅིན་ཏེ་ས་ཡོམ་རྐྱབ་ད་དང་ཕུ་གི་ཁྱིམ་ལུ་ཡང་ཏེ་གནོདཔ་བཀལ་འོང་ཟེར་ཞུ་ནི། ང་ར་ཁ་ཐུག་ལས་འབད་བ་ཅིན། ཏེ་དེ་སྦེ་མེན་པ་ཅིན་ཏེ་གཉིས་ཆ་ར་ལུ་མི་དགོཔ་སྦེ་བཞག་ད་རུང་ཏེ་ང་ར་ཁ་ཐུག་ལས་འདི་ཁྱད་མེདཔ་བཟུམ་སྦེ་ར་མཇལཝ་མས་ཟེར་ཞུ་ནི། ཏེ་དེ་ཞུ་དགོ་མི་འདི་ཏེ་རྩི་ས་དང་ལྕགས་ཀྱི་ཁྱིམ་ཏེ་ཟད་འགྲོ་མང་ཟེར་ཅིག་ཏེ་ནཱ་ལུ་བཏང་སྦེ་ཁྱིམ་རྐྱབ་སྦེ་ང་ཁྱིམ་ནང་འཛུལ་སྦེ་ས་ཡོམ་གྱིས་བསད་བཅུག་ཟེར་ཏེ་ཁྱིམ་འདི་ག་གིས་ཡང་མི་བཅའ་འོང་ཟེར་མནོཝ་མས་ང་གིས་འདི་ལགས། ཏེ་སྟབས་བདེ་སྡུག་ཅིག་ཡོད་པ་ཅིན་ཏེ་ཨ་ནི་ནཱ་རྩི་ས་དང་ཏེ་ལྕགས་ཀྱི་རྐྱབ་མི་དེང་སང་གི་ཁྱིམ་རྐྱབ་མི་གཡུས་སྒོ་ནང་ལུ་རྐྱབ་མི་ཚུ་འདི་གནང་བ་འདི་ཞུ་དགོ། དེ་འབདཝ་ད་ལུ་སྲབ་ཁྲ་འདི་མི་དགོཔ་སྦེ་བཞག་རུང་ཁྱད་ཅིག་མིན་འདུག་ཟེར་ཞུ་ནི། ང་ར་ཁ་ཐུག་ལུ་འབད་བ་ཅིན། ཏེ་གཉིས་པ་འབདཝ་ད་ལུ་ད་ཨ་ནི་ཨ་ཙི་ཙི་བསྒྱུར་བཅོས་འབད་དེ་གིས་སྦེ་ཏེ་ལམ་ལུགས་འདི་ཏེ་ཁྲིམས་འདི་མཐུན་འགྲིག་འབད་དེ་གིས་སྦེ་ཏེ་ལྷན་ཁག་ཁ་ཐུག་ལས་ཏེ་གཟིགས་ནི་གི་གཟིགས་ཐབས་ཅིག་ཡོད་པ་ཅིན་ང་ར་ཁ་ཐུག་ལས་གྲོས་དོན་དང་པ་ལུ་རྒྱབ་སྐྱོར་ཡོད་ཟེར་ཞུ་ནི། ཏེ་གྲོས་དོན་གཉིས་པ་ལུ་འདི་ད་གྲོས་དོན་དང་པ་འདི་མ་པ་ལས་ར་ཏེ་འོས་འབབ་ཅིག་མེད་པ་ཅིན་ཏེ་གཉིས་པ་ལུ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི། ཏེ་ད་རེས་སྐབས་ཅིག་ད་ཏེ་ད་ཅི་གྲོས་དོན་ཕུལ་མི་འདི་གིས་ཡང་ནཱ་ལུ་ཞུ་སྟེ་མི་སེར་ལུ་འདི་དཀའ་སྡུག་སྦོམ་སྦེ་ར་ཕོག་སྟེ་འདུག་ཟེར་ཞུ་ནི། ད་དང་པ་འབདཝ་ད་ལུ་ཏེ་སྲབ་ཁྲ་འདི་དགོ་པས། སྲབ་ཁྲ་ལུ་ཏི་རུ་སྤྲོད་དགོ་པས། ཏི་རུ་འདི་སྤྲོད་དེ་འབད་ཟེར་ཅི་རུང་དུས་ཚོད་ཁར་ལུ་མི་ཐོབ་པས་ཟེར་ཞུ་ནི། ཏེ་ཨིང་སྐད་ནང་ལུ་འབད་བ་ཅིན་turnaround time། ཨ་ནི་འདི་ད་གཞན་མི་རྒྱལ་ཁབ་ནང་ལས་འབད་བ་ཅིན་རང་གི་གཞི་རྩ་ཅིག་བཙུགས་ཞིནམ་ལས་བདུན་ཕྲག་གཅིག་ནང་ལུ་གཉིས་ནང་ལུ་ཏེ་ལན་ཐོབ་ནི་འདི་ཁོ་གི་ཁེ་དབང་ཨིན་མས་ཟེར་ཞུ་ནི། ཏེ་ང་བཅས་རྒྱལ་ཁབ་ནང་ལུ་མིན་འདུག་ཟེར་ཞུ་ནི། ཨ་ནི་ཅིག་ཡང་གཟིགས་གནང་དགོཔ་ཅིག་འདུག་ཟེར་ཞུ་ནི། ཏེ་མཇུག་ར་ཏེ་ད་ཅི་ནཱ་ལུ་འཐུས་མི་དག་པ་ཅིག་གིས་ནཱ་ལུ་ཞུ་གནང་དེས་ཟེར་ཞུ་ནི། ཏེ་ནོར་ཁྱིམ་རེ་ཕགཔ་གི་ཁྱིམ་རེ་རྐྱབ་སྟེ་འབད་རུང་ཏེ་སྲབ་ཁྲ་འདི་དགོ་པས་ཟེར། ཏེ་ང་ར་ཁ་ཐུག་ལས་ཨ་ནི་འདི་དགོཔ་མ་པ་ལས་ར་མིན་འདུག་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཀྱིས་བལྟ་དགོཔ་འདི་ག་ཅི་འདུག་གོ་ཟེར་བ་ཅིན་གནང་བ་ལེནམ་ད་ལུ་ཏེ་ང་བཅས་ཀྱི་ལམ་གྱི་བཅའ་ཁྲིམས་ནང་ལུ་right of way ཟེར་ཡོད་པས། ད་རེས་སྐབས་ཅིག་གཡུས་སྒོ་ནང་ལུ་དཀའ་ངལ་ཅིག་ག་ཅི་འདུག་གོ་ཟེར་བ་ཅིན་ཏེ་མི་སེར་ཚུ་གིས་ལམ་ཁ་ལུ་ཁྱིམ་རེ་རྐྱབ་ནོར་ཁྱིམ་རེ་རྐྱབ་སྦེ་ག་རི་ཡང་འགྱོ་མ་ཐུབ་པའི་གི་ཨ་ནི་དཀའ་ངལ་ཡང་འདུག་ཟེར་ཞུ་ནི། ཨ་ནི་འབདན་ཏེ་ལྷན་ཁག་གི་ཁ་ཐུག་ལས་ལེགས་ཤོམ་སྦེ་ར་གཟིགས་དགོ་པས། དེ་འབདཝ་ད་ལུ་ཨ་ནི་ནོར་ཁྱིམ་རྐྱབ་ད་ལུ་སྲབ་ཁྲ་ཏེ་སྤྲོད་དགོ་པའི་གི་ཨ་ནི་ཁྲིམས་འདི་མ་པ་ལས་ར་མི་བཏུབ་ཟེར་ང་ར་ཁ་ཐུག་ལས་འདི་ཞུ་ནི་ཨིན་ཟེར་ཞུ་ནི། ཏེ་གྲོས་དོན་ལོག་ཅི་ར་ཞུ་བ་ཅིན་ཏེ་སྟབས་བདེ་སྡུག་ཅིག་ཡོད་པ་ཅིན་གྲོས་དོན་དང་པ་ལུ་རྒྱབ་སྐྱོར་ཡོད། ལྷན་ཁག་ཁ་ཐུག་ལས་མ་པ་ལས་མི་བཏུབ་པས་ཟེར་སླབ་པ་ཅིན་གྲོས་དོན་གཉིས་པ་ལུ་འདི་ཏེ་ང་ར་ཁ་ཐུག་ལས་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། འབད་ནུག་ཏེ་ལྟོ་ཆས་གོ་སྒྲིག་ལས་ཞུ་བ་ཅིག་འདུག་ལགས། ལགས། བཀའ་དྲིན་ཆེ་ལགས། མི་རྗེ་ཚོགས་དཔོན། ད་ང་བཅས་ལྡོག་ཕྱོགས་ཚོགས་པའི་ཁ་ཐུག་ལས་གཞན་དེ་ཅིག་ད་རིས་གྲོས་གཞི་གསུམ་ཕུལ་ནི་འབད་མནོ་བསམ་བཏང་བཏངམ་ཨིན་ལགས། ཏེ་ཁ་སྐོང་འདི་གཞན་ཅིག་ལྟ་བཤལ་གྱི་སྐོར་ལས། ཏེ་གཅིག་འདི་ང་བཅས་ར་གྲོང་གསེབ་གསལ་སྟོན་ཉིན་བྱེད་ཀྱི་སྐོར་ལས། ཏེ་ཨིན་དེ་ར་འབད་དེ་འབད་རུང་ད་དུས་ཚོད་གནམ་མེད་ས་མེད་མིན་འདུག། ཏེ་མི་སེར་ལུ་ཁྱབ་ཆེ་ཏོག་ཏོ་ཏེ་སྟབས་མ་བདེཝ་འདི་ད་རིས་གྲོང་གསེབ་གཡུས་ཁ་ལས་ཕར་ཏེ་མི་སེར་ལུ་དཀའ་ངལ་སེལ་དགོ་པ་ཅིན་ཏེ་ཨ་ནི་གཉིས་འདི་མ་པ་ང་བཅས་སྒྲིག་བཀོད་ཀྱི་ཐོག་ལས་ཞུ་ནི་གི་གོ་སྐབས་ཐོབ་ཅི། ཨ་ནི་འབད་ནི་འདི་གིས་ད་རིས་ཨ་ནི་གུ་ཅིག་ཕུལ་གེ་ཟེར་ཨ་ནི་ང་བཅས་ཀྱིས་ཕུལ་ཕུལཝ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་མི་རྗེ་ཚོགས་དཔོན་གྱིས་ཏེ་གོ་སྐབས་གནང་མས། ཏེ་ང་བཅས་ར་ད་རིས་ནཱ་ལུ་གྲོས་དོན་གཅིག་ལས་བརྒལ་མེད། འདི་ཏེ་ང་བཅས་ཀྱིས་དུས་ཚོད་ཡོངས་སུ་རྫོགས་པ་སྦེ་ར་སྤྱོད་དེ་གིས་སྦེ་ཏེ་གསུང་གྲོས་གནང་ནི་གི་གོ་སྐབས་ཅིག་གནང་འོང་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། ང་རའི་ཁ་ཐུག་ལས། ད་ད་ལྟོ་ཞུ་དོ་བཟུམ་སྦེ་ར་ཨིན་ལགས། ད་ཨ་ནི་འདི་ད་ གྲོང་གསེབ་ནང་ལས་ཕར་གཡུས་སྒོ་ལས་ཕར་དཀའ་ངལ་ཁྱབ་ཆེ་ཏོག་ཏོ་ཡོད་པའི་གི་དཀའ་ངལ་ར་ཨིན་ཟེར་ཞུ་ནི་ལགས། ཏེ་ང་ར་གིས་དཔེ་སྦེ་ཞུ་བ་ཅིན་ཁ་ཙ་ང་ར་པན་མང་འདེམས་ཁོངས་ནང་ལུ་ཏེ་ང་ར་གི་འདེམས་ཁོངས་ནང་འགྱོ་སྟེ་འབད་དེ་འབད་རུང་ཏེ་མི་སེར་མང་ཤོས་ཀྱིས་ཏེ་ཡུདཔ་ཅིག་ཁོང་གིས་ཏེ་གནམ་མེད་ས་མེད་ཀྱི་སྐྱིད་སྡུག་བཤད་དེ་གིས་སྦེ་ར་ཏེ་ཅིག་ཡང་ནི་ཞུ་ཡི་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ད་རིས་ཁྲོམ་གསརཔ་ནང་ལུ་ཁྲོམ་འདི་གཞི་བཙུགས་མ་འབད་ཕར་སབ་ཊེ་ཅིག་ལུ་ཕར་སི་ཊག་ཅར་པི་ལེན་ཅིག་བཟོ་ཚར། ཏེ་དེ་འབདཝ་ད་ལུ་ཏེ་ཁྲལ་འདི་བཀལ་ཨ་ནི་གི་ཅིག། དེ་ལས་གསུམ་པ་ཟེརཝ་ད་ལུ་ཏེ་མ་ཨ་ནི་དང་འབྲེལ་བ་ར་ཡོད་པ་ལགས། ཏེ་ཨ་ནི་པན་མང་གི་ཁྲོམ་གྱི་ཏེ་མ་པ་ཕར་སི་ཊག་ཅར་པི་ལེན་འདི་ཆ་འཇོག་གྲུབ་ནུག། ཏེ་ཨ་ནི་ནང་ལུ་ཁྱིམ་འདི་ཐོག་གཅིག་ཐོག་གཉིས་ཐོག་གསུམ་སྦེ་ཏེ་ཨ་ནི་སོ་སོ་སྦེ་བཀོད་ད་ནུག་ཞུ་ནི་ལགས། ཏེ་མ་གི་ང་བཅས་ཀྱིས་ཧ་གོ་དོ་བཟུམ་ཅིག་འབད་བ་ཅིན་ཏེ་ད་རིས་ནངས་པ་གྲོང་གསེབ་ལས་ཕར་ར་འབད་རུང་ཏེ་ཁྱིམ་འདི་ཐོག་གསུམ་འདི་ཨིན་ཅི་མིན་ཅི་རྐྱབ་ཆོགཔ་སྦེ་ཨིན། ཏེ་ཨ་ནི་ཚུ་གིས་ཡང་ཏེ་ང་བཅས་ནཱ་ང་བཅས་མ་རྐྱངམ་ཅིག་མེན་པས་ལགས། ཨ་ནི་གིས་ཡང་ཏེ་གཞུང་གི་ཁ་ཐུག་ལས་ཧིང་སངས་ས་ཅིག་སེལ་དགོཔ་འདུག་ཟེར་ཞུ་ནི་ལགས། ཏེ་མ་པན་མང་བཟུམ་གྱི་ས་གོ་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཕར་ས་བརྒྱད་པ་ནང་ལས་ཕར་ཁྱིམ་ཐོག་བཞི་བཞི་ལྔ་ལྔ་རེ་རྐྱབ་མས། ཏེ་མར་ལས་མར་འདི་ག་ས་ག་ར་ཐང་ཡི་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ཡང་ཏེ་སེལ་དགོཔ་འདི་ལེ་ཤ་ཡོད་ཟེར་ཞུ་ནི་ལགས། ད་ད་ལྟོ་ནཱ་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་ལགས། ང་བཅས་ཀྱིས་ད་སོ་སོ་འདི་ར་ལགས། ང་བཅས་ར་གིས་ཕྱག་ལཱ་ག་ཅི་ར་གནང་སྟེ་འབད་རུང་རྒྱལ་ཡོངས་ཀྱི་དམིགས་པ་མཐའ་མཇུག་འདི་ག་ཅི་ཨིན་ན། ཨ་ནི་འདི་གུ་གཞི་བཞག་སྟེ་གིས་སྦེ་ལཱ་འདི་ཨ་ནཱ་ལས་ལྟ་སྟངས་འདི་སྦེ་ང་བཅས་ཀྱིས་སྲིད་བྱུས་དང་ཁྲིམས་ག་ཅི་ར་བཟོ་སྟེ་འབད་དེ་འབད་རུང་ཨ་ནཱ་ལས་ལྟ་སྟངས་འདི་གིས་སྦེ་རྒྱལ་ཡོངས་ཀྱི་དམིགས་པ་འདི་ག་ཅི་ཨིན་ན་ཨ་ནི་སྒྲུབ་ནི་གི་དོན་ལས་སྦེ་བཟོ་དགོ་པས་ཞུ་ནི་ལགས། ཏེ་ང་བཅས་ཀྱིས་འབད་བ་ཅིན་ལགས། ཁག་ཆེ་ཤོས་ཆེ་ཤོས་འདི་ཏེ་ག་ཅི་སྨོ་ཟེར་བ་ཅིན་ཧེ་མ་ང་བཅས་གཞུང་དང་པའི་སྐབས་ལུ་ཡང་ཏེ་ཨ་ནི་ཁས་བླངས་གསལ་བསྒྲགས་ནང་ར་ཡོད་ཞུ་ནི་ལགས། Roof over every family ཟེར། Roof over every person ཟེར། ཏེ་ང་བཅས་ར་གི་དཔལ་འབྱོར་གྱི་རིག་པ་ལྷབ་སྟེ་འབད་དེ་འབད་རུང་ food, shelter and clothing ཟེར་མི་འདི་ཨ་ནི་གསུམ་འདི་འདི་གི་ནང་དོན་ལས་ཁྱིམ་འདི་མས་ལགས། ང་བཅས་མི་ལུ་དགོཔ་འདི་ངེས་པར་དུ་ཏེ་ཁག་ཆེཝ་འདི་དང་པ་དེ་ར་དམིགས་ཡུལ་སྒྲུབ་དགོཔ་འདི་ཁྱིམ་འདི་མས་ལགས། མི་གཅིག་ལུ་ང་ལུ་ཁྱིམ་གཅིག་ཡོད་པ་ཅིན་ཟེར་བའི་གི། ད་ཨ་ནི་འབདཝ་ད་ལུ་ད་ང་གིས་ད་ལྟོ་ཞུ་དགོ་མི་འདི་ལགས། གཞུང་གི་དམིགས་པ་འདི་ཡང་ད་ལྟོ་ཁྲིམས་དང་སྒྲིག་གཞི་བཟོ་མི་འདི་ལེགས་ཤོམ་འདུག་ཟེར་ཞུ་ནི། འདི་ལུ་དགག་པ་དང་ཧིང་མ་ཆེཝ་མེད་ཟེར་ཞུ་ནི་ལགས། ཏེ་གཞུང་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱི་ལམ་ལུགས་དང་ཏེ་སྒྲིག་གཞི་ཅིག་འདི་དགོ་པས་ལགས། རྒྱལ་ཁབ་ཀྱི་ཁྱིམ་གྱི་བཟོ་བཀོད་དེ་ལས་ད་ཅི་ནཱ་ཞབས་ཏོག་བློན་པོ་གིས་ཞུ་དོ་བཟུམ་སྦེ་ཏེ་འབྱུང་བ་བཞི་གི་རྐྱེན་ངན་ལས་བརྟེན་ཏེ་གིས་སྦེ་ག་དེ་སྦེ་ཉེན་སྲུང་འབད་ནི་ཨིན་ན། དེ་ལས་ད་ཅི་ནཱ་འཐུས་མི་ཚུ་གིས་ཞུ་དེས་ལགས། ཨ་ནི་བཟོ་བཀོད་དགོ་པའི་གི་ཁུངས་འདི་ད་རུང་ཅིག་འདི་ཏེ་ཁྱིམ་རྐྱབ་ད་ལུ་གི་སྐྱིན་འགྲུལ་དགོ་པ་ཅིན་ཨ་ནི་གི་དོན་ལས་ཕན་ཐོགས་སོ་ཟེར་ཁྱོད་ར་ལུ། ད་ཨ་ནི་འབད་ནི་འདི་གིས་བཟོ་བཀོད་ཡོདཔ་འདི་བཟོ་བཀོད་བཟོ་དགོཔ་འདི་ཁག་ཆེ་ཟེར་མི་འདི་ཁུངས་དེ་སྦེ་བཀལ་ས་མཐོང་ཡི་ཞུ་ནི་ལགས། ད་ཨ་ནི་ལས་ཏེ་གནམ་མེད་ས་མེད་ཁུངས་ཅིག་འདུག་ཟེར་ཞུ་ནི་ལགས། ད་ཨིནམ་ད་ལུ་ད་མི་སེར་ལུ་ད་ལྟོ་སྟབས་མ་བདེཝ་འདི་ངོ་མ་འདི་ག་ཅི་ཡོད་ཟེར་བ་ཅིན་ཏེ་ཁྱིམ་འདི་རང་གི་ས་ནང་ཡང་རྐྱབ་མས་ལགས། རང་གི་རྒེད་འོག་མེན་པའི་གི་ས་གོ་སོ་སོ་ནང་འགྱོ་སྟེ་ཡང་མི་སེར་གྱིས་ཁྱིམ་རྐྱབ་ཨིན་པས་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་སོ་སོ་འདི་ར་ང་བཅས་ར་ད་རེས་ནཱ་མི་སེར་གྱིས་ཏེ་ང་ཁྱིམ་ཅིག་རྐྱབ་དགོ་པས་ཟེར་ངེ་གི་ལག་པ་ལུ་ཏི་རུ་འབུམ་གཅིག་དང་འབུམ་གཉིས་ལས་བརྒལ་མིན་འདུག་ལགས། ད་ཨ་ནི་འདི་འབདཝ་ད་ལུ་ང་ཁྱིམ་ཅིག་རྐྱབ་དགོ་པའི་རེ་འདོད་ཅིག་སྦོམ་བསྐྱེད་དེ་གིས་སྦེ་འབདཝ་ད་ལུ་ཏེ་ལག་པ་ལུ་ཏི་རུ་འབུམ་གཅིག་དང་འབུམ་གཉིས་ལས་བརྒལ་མེད། ཏེ་ས་ཁྲ་ལུ་ཏི་རུ་སྟོང་ཕྲག་50་འབུམ་རེ་རེ་འགྱོཝ་མས་ཟེར། ད་ཨ་ནི་འབདཝ་ད་ལུ་ང་ཁྱིམ་རྐྱབ་ནི་སྨོ་བཟོ་བཀོད་འདི་བཟོ་ནི་སྨོ་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱི་གདམ་ཁ་འདི་ཨ་ནི་གི་བར་ན་ལས་ཕར་ང་བཅས་ཀྱིས་བཟོ་དགོཔ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཅི་ནཱ་འཐུས་མི་ཚུ་གིས་ཞུ་དོ་བཟུམ་སྦེ་ད་སི་ས་གི་ཁྱིམ་འདི་རྐྱབ་འགྱོ་བ་ཅིན་སྤྱིར་བཏང་གི་བཟོ་བཀོད་ཅིག་དགོ་པས། དེ་ལས་གློག་མེ་གི་བཟོ་བཀོད་ཅིག་དགོ་པས། ཆུ་དུང་གི་བཟོ་བཀོད་ཅིག་དགོ་པས། དེ་ལས་དེ་གཅིག་ཁར་ལུ་བཟོ་བཀོད་འདི་བཟོ་དགོ་པ་གིས་མ་ཚད་གྲོང་གསེབ་ལས་ཕར་ཏེ་བཟོ་བཀོད་ཀྱི་བཟོ་རིག་པ་འདི་ཚུ་ཐོབ་པ་གནམ་མེད་ས་མེད་ལཱ་ཁག་ཨིན་པས་ལགས། ཐོབ་སྟེ་ར་འབད་དེ་འབད་རུང་དཀའ་ངལ་ངེས་ཏིག་འདི་ཏི་རུ་འདི་ར་ཨིན་ཞུ་ནི་ལགས། ཏི་རུ་མེདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏི་རུ་གནམ་མེད་ས་མེད་འགྱོཝ་མས་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་གཞུང་གི་ཁ་ཐུག་ལས་རྒྱལ་ཡོངས་ཀྱི་དམིགས་པ་ང་བཅས་ར་བཟའ་ཚང་རེ་རེ་ནང་ལུ་མི་རེ་རེ་གིས་ང་བཅས་ར་ཁྱིམ་ཅིག་ཡོདཔ་ཅིག། དེ་ལས་ཉེན་སྲུང་འདི་ཡང་ཏེ་འདི་ནང་ལས་ཐོ་མ་ཕོགཔ་ཅིག་མཛད་དགོ་ཟེར་ཞུ་ནི་ལགས། ཨིན་ནི་འདི། ད་ཨ་ནི་འབདཝ་ད་ལུ་སྒྲིག་གཞི་དང་ལམ་ལུགས་ག་ཅི་ར་འབད་དེ་འབད་རུང་ད་ཨ་ནི་གི་ཨ་ནི་གཉིས་ཆ་ར་ཏེ་ང་བཅས་ཀྱིས་ཏེ་གབ་ཚུགསཔ་སྦེ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས་སོ། ད་ད་རེས་ནངས་པ་ང་བཅས་ར་གི་མི་འདི་ཚུ་ཨོསི་ཊྲེ་ལི་ཡ་འགྱོ་མི་འདི་ག་ཅི་ལས་བརྟེན་ཏེ་འགྱོཝ་སྨོ་ལགས། ང་ལུ་ས་ཅིག་ཡོད་དེ་ར་འབད་དེ་རུང་ང་ཁྱིམ་ཅིག་རྐྱབ་མ་ཚུགས་ནི་གིས་ལགས། ཨ་ནི་མཐའ་མཇུག་ལུ་ལྷོདཔ་ད་ལུ་ང་བཅས་ར་མི་རེ་རེ་གིས་བཟའ་ཚང་རེ་རེ་གིས་ཁྱིམ་ཅིག་རྐྱབ་ཚུགས་པའི་གི་ལགས་སོ། ཏེ་གོ་སྐབས་ཅིག་འདི་བཟོ་དགོཔ་འདི་ཁག་ཆེ་ཞུ་ནི་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ།